དེ་ལས་སྦེ་ཏེ་ད་གཙང་སྡེ་སྲིད་ཕུན་ཚོགས་རྣམ་རྒྱལ་ཏེ་ཁོ་སྤྱིར་བཏང་ཏེ་ཁོ་དང་གཅིག་ཁར་ལྟ་བུ་ན་བུ་དམག་རྐྱབ་པར་འགྱོ་མི་ཅིག་ཏེ་ད་སྡེ་པ་སྐུ་རབ་ཟེར་མི་འདི་ཨིན་དོ་མས། ད་ཁོང་གཉིས་ཁ་གཅིག་སྦེ་ཆད་ད་རྐྱབ་ད་ལུ་ད་ཧ་ལམ་ཅིག་ག་ཏེ་ར་འབད་རུང་རྒྱལ་ཁ་ཐོབ། ཏེ་ཡར་ལྷ་ས་གི་ཁ་ཐུག་ལུ་ཧེ་མ་ཡང་ཏེ་དམག་རྐྱབ་ད་ལུ་རྒྱལ་ཁ་ཐོབ་སྟེ་གི་སྦེ་ཏེ་སྡོད་ནུག་པ་ཏེ། ཏེ་ཨིན་རུང་ལོག་ཤུལ་ཤུལ་ལུ་དམག་ཐེངས་གཉིས་པ་འདི་རྐྱབ་པར་འགྱོ་བའི་སྐབས་ལུ་དེ་ལས་གཙང་སྡེ་སྲིད་ཕུན་ཚོགས་རྣམ་རྒྱལ་གྱིས་སྡེ་པ་སྐུ་རབ་པ་ལུ་ཁྱོད་རྒྱལ་བ་གོང་ས་ལྔ་པའི་གི་ཡབ་བདུད་འདུལ་རྡོ་རྗེ་དང་ཁྱོད་ཁ་གཅིག་འབདཝ་མས་ཟེར། སྐྱིད་སྡུག་གཅིག་སྦེ་འབདཝ་མས་ཟེར། དེ་ལས་ཨ་ནི་སྡེ་པ་ཕུན་ཚོགས་རྣམ་རྒྱལ་གྱི་སེམས་ལུ་མ་བབ་པར་དེ་ལས་ད་རུང་སྡེ་པ་ཕུན་ཚོགས་རྣམ་རྒྱལ་གྱིས་ཏེ་སྡེ་པ་སྐུ་རབ་པ་གུ་དམག་རྐྱབ་སྟེ་གི་ཏེ་ད་ཧེ་མ་ལས་ཡར་བྱང་ཕྱོགས་སོག་པོ་གི་དམག་གིས་བཏུབ་པས་ཟེར། ད་རུང་ཧེ་མ་ཁོ་རའི་ཁ་གཅིག་སྦེ་རྐྱབ་མི་སྡེ་པ་སྐུ་རབ་འདི་གུ་ཡང་ཏེ་དམག་རྐྱབ་སྟེ་གི་ཏེ་སྡོད་སྡོདཔ་ཅིག་གི་བར་ན་ལུ་ར་ཏེ་དམག་གི་སྒར་ཁ་ལུ་ཏེ་སྡེ་པ་ཕུན་ཚོགས་རྣམ་རྒྱལ་ལུ་ཏེ་ང་བཅས་ར་འབྲུམ་ནད་ཟེར་མི་འདི་ཤས་ཆེཝ་མས། འབྲུམ་ནད་ཤས། དེ་ལས་ཨ་ནི་སྦེ་ཡུན་མ་རིངམ་ཅིག་གི་བར་ན་ཁོ་ལུ་ར་ཏེ་མར་གཞིས་ཀ་བསམ་གྲུབ་རྩེ་ལུ་ཡང་ཏེ་ད་སྡེ་པ་ཕུན་ཚོགས་རྣམ་རྒྱལ་ཁོ་རའི་གི་བཙུནམོ་ལུ་ཡང་འབྲུམ་ནད་བཏབ་སྟེ་གི་སྦེ་ཏེ་དེ་ལུ་སྨན་བཅོས་རིམ་གྲོ་ག་ནི་གིས་ཡང་མ་ཕན་པར་ཏེ་འབྲུམ་ནད་ཟེར་རྡོ་རྗེ་ཚེར་མ་ཅན་གྱི་ནད་ཟེར་མི་འདི་ཏེ་ད་རེས་ནངས་པ་འབད་བ་ཅིན་ཏེ་ང་བཅས་ར་ནཱ་ག་ཅི་ལོ་ཀོ་བིཌ་19་བཟུམ་མས་པ་སྨོ། ད་ཨ་ནི་འདི་ཚུ་ཡང་ཏེ་ཆོས་སྐྱོང་འདི་ཚུ་ཐུགས་མ་མཉེས་པའི་གི་རྟགས་ལས་བརྟེན་ཏེ་བྱུངམ་ཨིན་ཟེར་མས། མགོན་པོ་གི་རྒྱུད་ལས། ལུས་ལ་ཚ་ཡང་ཐེབས་ལ་སོགས། དུ་མའི་ཆོ་འཕྲུལ་འབྱུང་བར་འགྱུར་ཟེར། ད་ཨ་ནི་ཆོས་སྐྱོང་གི་ཐུགས་ལས་བརྟེན་ཏེ་གི་ནད་ཡམས་འདི་ཚུ་བྱུངམ་ད་ལུ་ད་ཨ་ནི་ཆོས་སྐྱོང་ཡེ་ཤེས་མགོན་པོ་འདི་ཚུ་ཐུགས་མ་མཉེས་པའི་གི་རྟགས་བཟུམ་ཅིག་སྦེ་ཏེ་དང་པ་ར་ཏེ་ང་བཅས་གཟུགས་ཁ་ལུ་ཏེ་ཨ་ནི་ཚ་དྲོད་བཟུམ་སྦེ་སྨོ། ཚ་བ་འབར་ནི་དེ་བཟུམ་སྦེ་དེ་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་འབྲུམ་ནད་འདི་ཚུ་ཨ་ནི་སྦེ་ན་དོ་མས། ད་ཨ་ནི་འབདཝ་ད་ལུ་ཏེ་ད་སྡེ་པ་ཕུན་ཚོགས་རྣམ་རྒྱལ་ཁོ་ར་སྐུ་ནད་འབྲུམ་ནད་ཀྱིས་བཏབ་པའི་གི་ཁར་ལུ་ཏེ་ཟླཝ་གཅིག་གི་ནང་འཁོད་ལུ་ཏེ་མར་རྒྱལ་ས་བསམ་གྲུབ་རྩེ་ལུ་ཡང་གཙང་གི་ཁ་ཐུག་ལས་ཡང་ཏེ་ཁོ་རའི་གི་བཙུནམོ་ཡང་ཏེ་ད་འབྲུམ་ནད་ཀྱིས་སྦེ་ཏེ་ཐབས་སྨན་བཅོས་རིམ་གྲོ་ག་ཅི་འབད་རུང་མ་དྲག་པར་ཏེ་དེ་སྦེ་གཤགས་སོ་ཟེར་མས་པ། ད་ཨ་ནི་སྦེ་འབདཝ་ད་ལུ་ཧ་ལམ་ཏེ་ད་ཁོང་གཤགས་ནི་འདི་ཏེ་ནཱ་རྣམ་ཐར་ཚུ་ནང་འབད་བ་ཅིན་སྤྱི་ལོ་1621། ད་ཨ་ནེམ་ཅིག་ཁར་གཤགས་པའི་གི་ལོ་རྒྱུས་སྦེ་འདུག་ལགས། ད་ཨ་ནེམ་ཅིག་ཁར་གཤགས་པས། ཏེ་ད་ཨིན་མས། ཏེ་ཨིན་རུང་ཡང་ཏེ་ད་ག་ཅི་ལོ། ད་དེ་ཚུ་ནཱ་ཏེ་སྦེ་དུས་ཚོད་སྒྲིག་བལྟ་བ་ཅིན་ཏེ་ཏན་ཏན་ག་དེ་སྦེ་འོང་ག་ཟེར། ད་རུང་ཡང་བོད་ཀྱི་ཏེ་རྒྱལ་རབས་དེ་ཚུ་ནང་ལུ་ཡང་ཁོང་ར་དུས་ཚོད་སོ་སོ་ཅིག་ཐོན་ནི་འདུག་སྨོ། ད་དེ་ཚུ་དུས་ཚོད་ཀྱི་ཐད་དུ་ག་དེ་སྦེ་ཨིན་རུང་ད་དང་པ་ར་ཏེ་སྡེ་པ་ཕུན་ཚོགས་རྣམ་རྒྱལ་ཁོ་ར་ལུ་འབྲུམ་ནད་ཤེས། དེ་གི་ཤུལ་ཤུལ་ཏེ་ཟླཝ་གཅིག་གི་ནང་འཁོད་ལུ་བཙུནམོ་འདི་ལུ་ཏེ་ད་འབྲུམ་ནད་འདི་ཚུ་ཤེས་སྦེ་ཏེ་ཁོང་ར་གཉིས་ཆ་ར་ཏེ་གྱོངས་སོང་མི་གི་ལོ་རྒྱུས་མས་པ། ཏེ་བཙུནམོ་འདི་གྱོངས་མི་གི་ཤུལ་ཤུལ་ཟླཝ་གཅིག་དེ་ཅིག་གི་རྒྱབ་ལས་ཏེ་སྡེ་པ་ཕུན་ཚོགས་རྣམ་རྒྱལ་ཁོ་ར་ཡང་ཏེ་ད་ཕར་ལྷོ་བྲག་ཆུ་བཟང་གཡུས་མེ་འབར་གདོང་ཟེར་མི་འདི་གི་ཏེ་ད་སྒར་ནང་སྦེ་ད་དམག་རྐྱབ་སྟེ་གི་སྦེ་སྒར་ནང་བཞུགས་བཞུགས་པ་ད་ཨ་ནི་སྦེ་ཏེ་གཤགས་པའི་གི་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་གཤགས་སོང་མི་གི་ལོ་རྒྱུས་མས། ད་ཨ་ནི་སྦེ་གཤགས་དགོ་མི་འདི་ཚུ་ཡང་ད་གཙོ་བོ་ར་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཀྱི་ཁ་ཐུག་ལས་སྦེ་བཤད་པ་ཅིན་ཏེ་སྡེ་སྲིད་ཕུན་ཚོགས་རྣམ་རྒྱལ་གྱིས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ལུ་སྐུ་སྲོག་ལུ་ཉེན་ཁ་གི་ཕྱག་ལཱ་ག་དེམ་ཅིག་མཛད་ཅི་སྨོ། ཏེ་དང་པ་ར་ཡར་བོད་ལུ་བཞུགས་པའི་སྐབས་ལུ་ཡང་དགའ་མགུ་སྦེ་བཞུགས་མ་སྟེར། བོད་ལས་མར་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་བྱོག་སྟེ་འོང་སྟེ་འབད་ས་ཅིག་རུང་ཤུལ་ཤུལ་བདའ་སྟེ་གི་ཏེ་དང་པ་བཀའ་ཤོག་བཏང་། དེ་གི་ཤུལ་ཤུལ་བདའ་སྟེ་གི་དམག་བཏང་། དགའཝ་སྐྱིདཔ་མེདཔ་ར་བཟོ། ད་ཨ་ནི་འདི་ཚུ་གི་ད་ངན་འབྲས་ཨིན་མས། ལྷག་པར་དུ་དེའི་ཁར་ལུ་ཏེ་སྡེ་སྲིད་གཙང་པ་གིས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ཕར་སྤ་རོ་ལུ་ཏེ་ད་བཞུགས་པའི་གི་སྐབས་ལུ་སྤ་རོ་ཚོགས་འདུ་བཞུགས་པའི་སྐབས་ལུ་ཡར་ལས་མར་དང་པ་བཀའ་ཤོག་བཏངམ་ད་ལུ་ནཱ་ལས་ཡར་ཏེ་དཔལ་འབྲུག་པ་རིན་པོ་ཆེ་གི་བཀའ་ཤོག་གི་ལན་ནང་ལུ་ད་ཁྱོད་ར་གིས་འབད་དགོ་མི་ཆ་མཉམ་ར་འབད་ཚར་ཡི་ཟེར། ད་ངེའི་ཁ་ཐུག་ལས་ཏེ་འབད་ནི་འདི་ག་ཅི་འདུག་ཟེར་བ་ཅིན་ད་ད་ང་གིས་ཏེ་ད་ཁྱེད་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་ཟེར་མི་འདི་གི་དམིགས་ཡུལ་འདི་རྩ་མེད་བཏང་མ་ཚུགས་པ་ཅིན་སྤྱིར་གྱིས་ང་འབྲུག་པའི་གི་ཞལ་ངོ་མེན་ཐག་ཆོད་ཡོད་ཟེར། གཉིས་པ་ལུ་འབྲུག་པ་ལུ་ཆོས་སྐྱོང་མེདཔ་ཨིན་ཟེར། གསུམ་པ་ལུ་ང་ཐམས་ཅད་མཁྱེན་པའི་གི་སྐུ་སྐྱེ་མེན་མི་གི་རྟགས་ཨིན་ཟེར་དབུ་མནའ་བཞེས་ཏེ་ར་ལན་གནང་ཡི་པ་སྨོ། ད་ཨ་ནི་འདི་ཚུ་ལས་བརྟེན་ཏེ་གི་སྦེ་ཏེ་ད་ག་ཅི་ལོ་ཏེ་རིམ་པ་བཞིན་དུ་སྦེ་ཏེ་ཁོང་ལུ་ཏེ་མཐུ་དང་རྟགས་ངན་པ་འདི་ཚུ་བྱུང་། ཏེ་མཐའ་མཇུག་ལུ་ཏེ་ཁོང་ར་ཡང་ཏེ་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་དང་བཅས་པའི་གི་ཞལ་ལུ་དམར་རྒྱན་སྦེ་བཞེས་ཏེ་གི་སྦེ་ད་ཨ་ནི་སྦེ་འགྱོ་མི་འདི་ཨ་ནི་མས་ལགས། ད་ཨ་ནི་སྦེ་འབད་སྦེ་ད་ཨ་ནི་འདི་སྤྱིར་བཏང་གི་སྡེ་སྲིད་ཕུན་ཚོགས་རྣམ་རྒྱལ་པོ་ཏེ་ཧེ་མ་ལས་གཤགས་ཏེ་ཏེ་འབད་དེ་འབད་ས་ཅིག་རུང་དེ་ལས་ཏེ་ཡར་ཏེ་ཁོ་ཏེ་ད་ལྷ་ས་ལུ་ཡར་གཡུས་ཀྱི་ཁ་ཐུག་ལུ་དམག་རྐྱབ་པའི་སྐབས་འབད་ནི་འདི་གིས་ཏེ་ཕུན་ཚོགས་རྣམ་རྒྱལ་གཤགས་ཏེ་གི་ལོ་གསུམ་ཁོང་གིས་གསང་བཞག་ནུག་པ་ཏེ། ལོ་གསུམ་གསང་བཞག་སྟེ་གི་སྦེ་ཏེ་ད་ཕར་གསང་རྒྱ་གི་ཐོག་ལུ་སྦེ་ཏེ་སྡེ་སྲིད་ཕུན་ཚོགས་རྣམ་རྒྱལ་ཕར་དོལ་ཟླ་རྫོང་ཟེར་མི་ནང་ལུ་བཞུགས་ཡོད་པའི་གི་ཁུངས་བཟོ། ཏེ་ཁོ་རའི་གི་སྐུ་ཚེ་འདི་ཚུ་ཡང་ཆ་མཉམ་ར་ཏེ་ད་རིམ་གྲོ་འབདཝ་ཨིན་མི་གི་ཁུངས་སྦེ་ཨིན་མས། སྤུར་སྦྱང་འདི་ལོ་གསུམ་གྱི་རྒྱབ་ལས་བརྒལ་མ་འབད་ལོ་རྒྱུས་མས། དེ་ལས་ཁོ་རའི་གི་ཤི་གི་དུས་ཕུད་འདི་ཚུ་བཟུང་མི་སྐབས་ལུ་ལོ་མཆོད་བཏང་མི་གི་ཁུངས་སྦེ་འབད་ཡི་གི་ལོ་རྒྱུས་འདུག་ལགས། ད་ཨ་ནི་སྦེ་ད་ཨ་ནི་འདི་ཚུ་ད་ང་བཅས་ར་ཆ་མཉམ་ར་འབྲུག་པའི་གི་ཏེ་ཆོས་སྐྱོང་མ་མཉེས་པའི་གི་མཐུ་དང་རྟགས། ད་ཆོས་སྐྱོང་ཐུགས་མ་མཉེས་པའི་འདི་ལུ་ད་གཙོ་བོ་ང་བཅས་ར་ནཱ་ལས་མར་བསྐུལ་བ་པོ་འདི་གང་ཟག་འདི་སྒྲིང་སྒྲིང་ཅིག་དགོ་པ་ཏེ་སྨོ། ཏེ་བསྐུལ་བ་པོ་གིས་གང་ཟག་སྒྲིང་སྒྲིང་ཅིག་མ་བསྐུལ་བ་ཅིན་ཏེ་བྱེ་མ་རང་གཤེད་དུ་ཕོག་ནི་གི་ཉེན་ཁ་ཡོད། ད་ཨ་ནི་བཟུམ་མའི་གི་ཏེ་ང་བཅས་ར་ཏེ་སྒྲུབ་པ་ལུ་ཐུབ་ལུ་ཆོས་སྐྱོང་ལུ་མི་ཐུབ་ཟེར། སྤྱིར་བཏང་གི་ང་བཅས་ར་ད་དང་ཕུ་བོད་ལུ་འབད་བ་ཅིན་ཏེ་གཏམ་རྒྱུད་ཨ་ནི་སྦེ་སླབ་དོ་མས་ལགས། དང་ཕུ་ཡར་བོད་ལུ་ཏེ་འབྲི་གུང་པ་དང་གཅིག་ཁར་རྒྱུ་མ་འགྲན། ས་སྐྱ་པ་དང་གཅིག་ཁར་མི་མ་འགྲན། འབྲུག་པ་དང་གཅིག་ཁར་མཐུ་མ་འགྲན་ཟེར། ད་ཨ་ནི་སྦེ་སླབ་པའི་གི་སྲོལ་འདུག། ད་ཨ་ནི་ལུ་འབད་དེ་གིས་སྦེ་ད་འབྲུག་པ་ཕར་ཕྱོགས་པ་འདི་ཚུ་ལས་ད་རྟགས་དང་རྟེན་འབྲེལ་འདི་ཚུ་ཏེ་ད་ངན་པ་ལེ་ཤ་ཅིག་ར་བྱུང་། ཏེ་དེ་ལས་བརྟེན་ཏེ་གིས་ཧེ་མ་ཏེ་ང་བཅས་ར་ཏེ་ད་ག་ཅི་ལོ་འབྲུག་ཆེན་དཔག་བསམ་དབང་པོ་གི་ཏེ་ད་བླ་མ་ཅིག་ཨིན། ད་ཡོངས་འཛིན་ཏེ་མཁས་དབང་སངས་རྒྱས་རྡོ་རྗེ་ཟེར་གནམ་མེད་ས་མེད་མཁས་པ་ཨིན་མས་ལགས། ཏེ་ཁོ་གིས་ལོག་ཤུལ་ཤུལ་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ལུ་ཏེ་ཡར་ལས་མར་ཞུ་ཡིག་འདི་ཚུ་ཕུལ་ཏེ་གིས་སྦེ་ཏེ་ཞུ་ཡིག་ནང་ལུ་དེ་ལས་ཏེ་གྲུབ་བརྙེས་ཐུགས་ལ་སྨིན་པའི་དྲག་སྔགས་ཀྱིས། རྟ་གདོང་མེ་ལྕེ་འབར་བའི་གདངས་ཁ་ཡིས། གཟུང་བར་མི་སྤོབས་བསྟན་དགྲ་གདུག་ཅན་ཚོགས། སྟོང་གསུམ་འཇིག་རྟེན་གང་ཡང་ཡོད་མ་ཡིན་ཟེར། ད་ཁྱོད་ཀྱི་གྲུབ་བརྙེས་ཏེ་དཔལ་འབྲུག་པ་རིན་པོ་ཆེ་འདི་གྲུབ་པ་བརྙེས་ཟེར་བ་ཅིན་མཆོག་དང་ཐུན་མོང་གི་དངོས་གྲུབ་རྣམ་པ་གཉིས་ཏེ་ཐུགས་ལུ་སྨིན་ཏེ་གིས་སྦེ་ཏེ་དེ་གི་དྲག་སྔགས་ཀྱི་ནུས་སྟོབས་འདི་གིས་དཔེ་བཞག་པ་ཅིན་རྟ་གདོང་མེ་ལྕེ་འབར་བའི་གདངས་ཁ་ཡིས་ཟེར། ཏེ་ད་རྟ་གདོང་གི་མེ་ལྕེ་གིས་དེ་ནང་ལུ་ཏེ་ཚུད་པ་ཅིན་ག་ར་འབད་ས་ཅིག་རུང་ཚིག་མ་མོ་ཨ་ནི་བཟུམ་སྦེ་གཟུང་བར་མི་སྤོབས་བསྟན་དགྲ་གདུག་ཅན་ཚོགས་ཟེར་བ་ལས་ཏེ་ད་བསྟན་པ་ལུ་གནོད་པའི་གི་ཏེ་དགྲ་བོ་འདི་ཚུ་སྟོང་གསུམ་འཇིག་རྟེན་ག་ཏེ་ར་ཡོད་རུང་ཏེ་ད་དཔག་མི་ཐེག་ཟེར། ཁྱོད་ཀྱི་མཐུ་དང་ནུས་པ་གི་འོག་ལུ་ཤོང་མི་ཐེག་ཟེར་སྨོ། དེ་འབདཝ་ལས་བརྟེན་ཏེ་གིས་སྦེ་དེ་ཕྱིར་འདི་ནི་པདྨ་ཀ་རའམ། མཐུ་སྟོབས་རྡོ་རྗེ་འཛིན་པ་གང་ཡིན་གྱིས། སོམ་ཉིའི་ཕྱོགས་ལ་ཡུན་རིང་བཅངས་པའི་མཐར། ཁྱོད་ཀྱིས་ཁྱོད་ཉིད་ཁོ་ན་ངེས་པར་རྙེད་ཟེར། ད་ཨ་ནི་བཟུམ་མའི་གི་མཐུ་སྟོབས་ནུས་པ་ཡོད་མི་ཅིག་ད་རེས་ནངས་པ་ཝའི་ད་དེ་མཐུ་སྟོབས་ནུས་པ་ཡོད་མི་འདི་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་ཨིན་ན་ཡང་ན་ཕྱག་ན་རྡོ་རྗེ་ཨིན་ན་ཟེར། ཁོ་དོགས་པ་ཟ་སྟེ་སྡོད་ཅི་ཟེར་མས། དོགས་པ་ཟ་སྟེ་ཡུན་རིངམོ་སྦེ་སྡོད་པའི་གི་མཐའ་མ་ལུ་ཏེ་ལེགས་ཤོམ་སྦེ་བརྟག་དཔྱད་བལྟཝ་ད་ལུ་ཨོ་རྒྱན་གུ་རུ་རིན་པོ་ཆེ་མེན་མས་ཟེར་མས། ཕྱག་ན་རྡོ་རྗེ་མེན་མས། དེ་བཟུམ་མའི་གི་མཐུ་སྟོབས་ནུས་པ་དང་ལྡན་པའི་འདི་དཔལ་འབྲུག་པ་རྡོ་རྗེ་འཛིན་པ་ཆེན་པོ་ཏེ་ལྕམ་གྱི་ངག་དབང་རྣམ་རྒྱལ་མཆོག་ར་ཨིན་མས་ཟེར་བའི་གི་བསྟོད་བསྔགས་འདི་ཚུ་ཏེ་རང་དབང་མེད་པར་སྦེ་ཏེ་ཞུ་དགོཔ་ཐོན་ནུག་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འདི་ཚུ་ཏེ་ཞུ་སྦེ་སྦེ་ཏེ་དེ་སྦེ་ད་ཨ་ནི་ལུ་འགོ་བཙུགས་ཏེ་གིས་སྦེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་མཚན་ལས་ཏེ་ད་ང་བཅས་ར་འཁོར་བའི་བདུད་རྣམས་འཇོམས་པ་པོ། རྡོ་རྗེ་སློབ་དཔོན་བདག་ཉིད་ཟེར་ཏེ་ད་མགོན་པོ་དངོས་གྲུབ་འབྱུང་བའི་གི་རྒྱུད་ལས་ཏེ་ལུང་བསྟན་ཡོད་པའི་གི་ཁར་ལུ་ད་ཨ་ནི་ཏེ་ད་བོད་ཀྱི་གཙང་ཏེ་སྡེ་སྲིད་བཙུན་མོ་དང་བཅས་པ་སྦེ་ཏེ་ད་ཁོ་གི་མཐུ་དང་ནུས་པ་ལུ་བརྟེན་ཏེ་བསྒྲལ་བཏབ་ལས་བརྟེན་ཏེ་གིས་སྦེ་ཏེ་ད་ག་ར་གིས་ཏེ་ད་དཔལ་ལྡན་འབྲུག་པ་རིན་པོ་ཆེ་ལུ་ཝའི་འབྲུག་པའི་གི་མཐུ་འདི་འགྱུར་བ་མེད་མས་ཟེར་ཨིན་མས། ཏེ་ད་འབྲུག་པའི་ཆོས་སྐྱོང་གི་ནུས་པ་འདི་འདྲ་མེད་མས་ཟེར་ག་ར་ཏེ་འདྲོག་དགོཔ་ཐོན་མི་འདི་དེ་མས། དེ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཏེ་ད་ང་བཅས་ཀྱི་སྤྱིར་བཏང་གི་རྒྱལ་ཁབ་ཀྱི་ས་ཆ་ཆུང་མི་གི་མི་འབོར་འདི་ཉུང་སྟེ་འབད་ས་ཅིག་རུང་ཨ་ནི་བཟུམ་མའི་གི་མཐུ་དང་ནུས་པ་དཔལ་འབྲུག་པ་རིན་པོ་ཆེ་ཧེ་མ་ཁོ་ར་ཞལ་བཞུགས་པའི་གི་སྐབས་ལུ་ཁོ་མཐུ་དང་ནུས་པ་ལུ་བལྟ་སྟེ་གིས་ག་ར་དེ་ལུ་བལྟ་འདྲོག། ཏེ་ད་ང་བཅས་ར་དེ་ལས་བརྟེན་ཏེ་གིས་སྦེ་ཏེ་ཡར་མ་རུངས་པའི་ཀླད་པ་འགེམས་པའི་ས། ཐུན་མིན་གྱི་བདུད་འདུལ་ཕུར་པ་རུ་ཟེར། ཏེ་ད་ང་བཅས་ངག་དབང་བདུད་འཇོམས་རྡོ་རྗེ་ལ་གསོལ་བ་འདེབས་ཟེར་ང་བཅས་ཀྱི་ཕྱག་ཆེན་བླ་བརྒྱུད་ནང་ལུ་བཙུགས་མི་འདི་དེ་ཨིན་མས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་ལས་ཚུར་འགོ་བཙུགས་ཏེ་གིས་སྦེ་ཏེ་ཡར་ང་བཅས་ཀྱི་རྟ་མགོ་གི་བྲག་རྟ་མགོ་རང་བྱོན་གྱི་ཕུར་པ་དེ་ལུ་ཡང་ཐུན་མིན་བདུད་འདུལ་གྱི་ཕུར་ཟེར། དཔལ་ལྡན་འབྲུག་པ་རིན་པོ་ཆེ་ལུ་ཡང་མཐུ་ཆེན་ངག་དབང་རྣམ་རྒྱལ་དང་མཐུ་ཆེན་བདུད་འཇོམས་རྡོ་རྗེ་ཟེར་མི་གི་མཚན་འདི་ད་ཨ་ནི་ལས་ཏེ་ཡར་སྤྱི་ལོ་1618་སྨོ། ད་ཨ་ནི་གི་ཁོ་ར་དགུང་ལོ་25་བཞེས་པའི་གི་དུས་ལུ་ཏེ་ཡར་བོད་ལུ་གཙང་ཕུན་ཚོགས་རྣམ་རྒྱལ་བཙུན་མོ་དང་བཅས་པ་ཏེ་ངོ་མ་ལ་ལུ་ཅིག་གིས་འབད་བ་ཅིན་ཟླཝ་གཅིག་གི་ནང་འཁོད་ལུ་བསྒྲལ་བཏབ་ཨིན་ཟེར་མས་པ། ཏེ་ད་བོད་གཙང་པ་སྡེ་སྲིད་རྣམ་རྒྱལ་ཕུན་ཚོགས་རྣམ་རྒྱལ་གཤགས་ཏེ་གིས་སྦེ་ཁོང་གིས་ལོ་གསུམ་དེ་ཅིག་གསང་བཞག་པས། ལོ་གསུམ་དེ་ཅིག་གསང་བཞག་སྟེ་འབད་ས་ཅིག་རུང་ནཱ་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཁོ་ར་ཐུགས་དམ་གྱི་བརྟག་པ་ཕྱི་ནང་གསང་བའི་གི་རྟགས་ཆོས་སྐྱོང་འདི་ཚུ་གི་ཏེ་རིམ་པ་བཞིན་དུ་གི་རྟགས་མཚན་ལས་བརྟེན་ཏེ་གིས་སྦེ་ཏེ་ད་གཙང་པ་ཕུན་ཚོགས་རྣམ་རྒྱལ་མེདཔ་འདི་ཧེ་མ་ལས་མཁྱེན་ཡི་ཟེར་མས་པ་སྨོ། ད་ཨ་ནི་སྦེ་མཁྱེན་སྦེ་སྦེ་དེ་ལས་ཏེ་ད་ཆོས་སྐྱོང་འདི་ཚུ་ལུ་ཡང་ཏེ་ད་ག་ར་ཏེ་ད་བསྒྲལ་བཏབ་པའི་གི་ཏེ་ད་གཏང་རག་འདི་ཚུ་ཡང་མ་བཏུབ་བཏུབ་སྦེ་ཕུལ། དེ་ལས་ཏེ་ཐུགས་མཉེས་ཁོ་ར་ཨིན་མས། ད་ཨ་ནི་གི་སྐབས་འདི་ལུ་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་འདི་ཏེ་ད་གསང་སྔགས་རྒྱལ་པོ་རྒྱལ་པོས་གྲུབ་ཟེར་གསུངས་མི་ཟེར། ཏེ་ད་ཨ་ནི་གསང་སྔགས་ཀྱི་ཕྱག་ལེན་འདི་ཚུ་མཛདཔ་ད་ལུ་མ་པ་ལས་ར་ཏེ་ད་ལཱ་འཇམ་ཏོང་ཏོ་དང་ཏེ་ད་ཨ་ནི་སྟབས་བདེ་ཏོག་ཏོ་སྦེ་མ་པ་ལས་ར་མི་མཛད་ཟེར་སྨོ། ཁོ་ར་རྒྱུད་དང་མན་ངག་མཐོང་བ་བརྒྱུད་པའི་གི་ཕྱག་ལེན་ཟེར་མི་འདི་སྤུ་རྩེ་ཙམ་ཅིག་ར་མ་ཉམས་པར་ད་ཨ་ནི་སྦེ་མཛད་དགོ་པའི་གི་ཁར་ལུ་ཏེ་ལྷག་པར་དུ་ཏེ་ང་བཅས་ར་མངོན་སྤྱོད་དྲག་པོའི་གི་ཕྱག་ལཱ་འདི་ཚུ་ཏེ་མཛད་པའི་གི་སྐབས་ལུ་འདི་ཏེ་ད་མར་ཡར་ཆོས་སྐྱོང་གི་བསྐུལ་དེ་ལས་གདབ་ལས་དེ་ལས་གཏོརམ་འདི་ཚུ་འཕང་མི་གི་གནས་སྐབས་ནང་ལུ་སྤྲོས་པ་ཆེན་པོ་གི་སྒོ་ལས་གཟུགས་ཁ་ལུ་སྔགས་ཆས་ཞྭ་ནག་འདི་ཚུ་བཞེས། ཐུགས་ཞེ་སྡང་ཆེན་པོ་གི་ཏིང་ངེ་འཛིན་གྱི་ངང་ལས་སྦེ་དེ་ལས་ཏེ་སྐུ་ཡི་ཕྱག་རྒྱ་གི་སྟངས་སྟབས་གསུང་གི་ང་རོ་དྲག་པོ་གི་བསྐུལ་ཚིག་སྤྱན་གྱི་གཟིགས་སྟངས་ཚུན་ཆད་གཞན་དང་མ་འདྲཝ་སྦེ་ ཏེ་ད་ཨ་ནི་སྦེ་འབད་སྒོ་ལས་ཏེ་དེ་ནང་ལུ་ཡོད་མི་གཅན་གཟན་འདི་ཚུ་ཡང་དེ་ལས་ཏེ་སྤར། དེ་ལས་ཏེ་སྡོད་པར་ག་ཏེ་མེད་པའི་ཤ་མེ་བཏང་བཏང་མི་གི་དྲིམ་ཐོན། དེ་ལས་ཏེ་གློ་བུར་དུ་ག་ཏེ་མེད་པའི་གི་གནམ་མེད་ས་མེད་ཀྱི་རླུང་འཚུབ་འདི་ཚུ་ལང་ནི་འབདཝ་ད་ལུ་ཏེ་ད་ཕྱག་ཞུ་མི་འདི་ཚུ་ཡང་མགུ་ཏོ་ཡང་འབུ་དུང་ཧེ་ཡང་མུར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 ་བཏང་ཨ་ནི་བཟུམ་མའི་གི་འཇིགས་སྐྲག་ཡོད་ཟེར་མས། མངོན་སྤྱོད་དྲག་པོའི་གི་ཕྱག་ལས་འདི་ཚུ་གནངམ་ད་ལུ། ད་ཨ་ནི་སྦེ་ཏེ་ལྷག་པར་དུ་ནཱ་ལས་ཡར་ཏེ་བོད་ཁ་ཐུག་ལུ་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་གི་དྲག་པོའི་གི་གཏོར་མ་འདི་ཚུ་འཕང་མི་འགོ་ལས་ཏེ་དང་པ་ར་ཏེ་གཏོར་མ་མ་འཕང་མི་གི་ཧེ་མ་ལས་བདེན་པ་དང་གཟུ་དཔང་བཅོལ་ཟེར་འབད་དགོ་སྨོ། ད་ཨ་ནི་འདི་ཚུ་ཏེ་འབད་བའི་གི་སྐབས་ལས་ཏེ་གཏོར་མའི་འགོ་ལས་མེ་སྟག་འདི་ཚུ་ཁྲོམ་ཁྲོམ་མེ་བཟི་ཐོར་ཐོར་སྦེ། དེ་ལས་ཏེ་ག་ཏེ་གུ་ཏེ་མེད་པའི་གི་ཏེ་རླུང་ནག་འདི་ཚུ་འཚུབ་མ་དང་བཅས་པ་སྦེ་འོང་། ཏེ་དགྲ་ཡི་ཕྱོགས་སུ་ལུ་འགྱོ་ས་ལུ་ཏེ་ད་ཡར་དཔལ་འབྲུག་པ་རིན་པོ་ཆེ་རྟ་མགོ་གནས་ནང་ལུ་ད་ཨ་ནི་གི་ཐུགས་དམ་ནང་བཞུགས་པའི་གི་སྐབས་ལས་ར་རྟགས་མཚན་འདི་ཚུ་ཨ་ནི་སྦེ་བྱུང་། ཏེ་ཡར་རྟ་མགོ་སྡོད་མི་མི་འདི་ཚུ་གིས་ལྟ་བུ་ན་བུ་མཐོང་མཐོང་ས་ཨིན་ཟེར་མས། ནཱ་ལས་ཡར་རྟ་མགོ་གནས་ནང་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ཆོས་སྐྱོང་ཡེ་ཤེས་མགོན་པོ་གི་མངོན་སྤྱོད་དྲག་པོའི་གི་ཕྱག་ལས་གནང་ས་ལས་རིམ་པ་བཞིན་དུ་ཁྲིག་ཁྲི་ར་ཡར་བལྟ་སྟེ་ཏེ་མེ་ཡི་གི་གཙོ་འདི་ཚུ་ཏེ་འགྱོ་ས་དེ་སྦེ་མཐོངམ་ཨིན་ཟེར། ད་ཨ་ནི་སྦེ་ཡར་ཏེ་ཟླཝ་གཅིག་གི་ནང་འཁོད་ནང་ལུ་ཏེ་ད་ང་བཅས་ཡོངས་གྲགས་ཀྱི་ཟླཝ་གཅིག་གི་ནང་འཁོད་ནང་ཟེར་སླབ་ཨིན་ལགས། ཏེ་ད་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་ཆ་མཉམ་ར་ཏེ་ད་བསྒྲལ་བའི་ཞིང་10་ཚང་མི་འདི་ཚུ་བསྒྲལ་ཚར། ཏེ་ཆོས་སྐྱོང་ཡེ་ཤེས་མགོན་པོ་འདི་ཚུ་ལུ་ཡང་ཏེ་ད་བཀའ་དྲིན་དྲན་པའི་གི་གཏང་རག་གི་མཆོད་པ་འདི་ཚུ་ཕུལ་བའི་སྐབས་ལུ་ད་ཨ་ནཱ་ལུ་ཏེ་གཏང་རག་གི་མཆོད་པ་བཟུམ་ཅིག་སྦེ་ཏེ་ད་རེས་ནངས་པ་ང་བཅས་ར་ཕར་སྤུ་ན་ཁ་དགོན་དབང་སྒྲུབ་མཆོད་ཀྱི་སྐབས་ལུ་རྐྱབ་ནི་ཡོད་པའི་གི་ཟོར་འཆམ་རྒྱསཔ་ཟེར་མི་འདི་ད་ཨ་ནི་གུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ཏེ་ཡེ་ཤེས་མགོན་པོ་ལུ་གཏང་རག་གི་མཆོད་པ་བཟུམ་ཅིག་སྦེ་ཏེ་ཟོར་འཆམ་རྒྱསཔ་འདི་ཨ་ནི་སྦེ་ཏེ་བརྩམས་བརྩམསམ་ཨིན་ཟེར་མས། ཕུལ་ཕུལཝ་ཨིན་ཟེར། ཏེ་ད་སྤྱིར་བཏང་གི་ཏེ་རྣམ་ཐར་ནང་ལུ་འདི་ཚུ་ནང་ལུ་ཨ་ནི་སྦེ་གསུངས་ཏེ་འདུག་ཟེར་ཞུ་ནི། ད་ཨ་ནི་ལས་བརྟེན་ཏེ་གིས་སྦེ་དེ་ལས་ཏེ་ད་ནཱ་ལས་མར་འབད་ཞིནམ་ལས་དེ་ལས་ཏེ་ཡར་བསྒྲལ་བའི་ཞིང་10་འདི་ཚུ་བསྒྲལ་ཚར་ཡི་སྨོ་ཤིག། ད་ཨ་ནི་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་ད་ཡར་བོད་ཀྱི་ཏེ་ཁོང་ར་ལོ་རྒྱུས་ག་དེ་སྦེ་སླབ་རུང་སླབ། སྡེ་སྲིད་ཕུན་ཚོགས་རྣམ་རྒྱལ་གཤགས་སོང་མི་འདི་བོད་ལུ་བསང་སྦྱང་ག་དེ་སྦེ་དམ་དམ་འབད་རུང་ར་ཏེ་ད་ཡར་ག་གིས་ཧ་མ་གོ་སྟེ་འབད་ས་ཅིག་རུང་ནཱ་དཔལ་འབྲུག་པ་རིན་པོ་ཆེ་གི་ཕྱི་ནང་གསང་བའི་གི་རྟགས་ཚུ་ལས་བརྟེན་ཏེ་གིས་ཏེ་ཧིང་སངས་ས་སྦེ་མཁྱེན། ཏེ་དཔལ་ཡེ་ཤེས་མགོན་པོ་ཆོས་སྐྱོང་བཀའ་སྲུང་དམ་ཅན་རྒྱ་མཚོ་འདི་ཚུ་ལུ་ཏེ་གཏང་རག་གི་མཆོད་པ་རྒྱ་ཆེན་པོ་ཕུལ། ཐུགས་ཀྱི་སྤྲོ་བ་དང་བཅས་པའི་སྒོ་ལས་ཏེ་བདུད་ཀྱི་གཡུལ་ལས་རྣམ་པར་རྒྱལ་བའི་ཕྱག་མཐོང་ང་རོ་16་མ་ཟེར་མི་འདི་ད་ཨ་ནི་གུ་མཛད་མཛདཔ་མས་ལགས། སྙན་ངག་སྒྲ་རྒྱན་གྱི་ལམ་ལས་དྲངས་ཏེ་གིས་སྦེ་ཏེ་བརྩམས་གནང་གནངམ་ཨིན་ཟེར་མས། ད་རེས་ནངས་པ་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་ཕྱག་ཐམ་ང་16་མ་ཟེར་ཡོདཔ་སྨོ། ཕྱག་ཐམ་ང་16་མ་ཟེར་མི་འདི་ཏེ་ཧེ་མ་འབད་བ་ཅིན་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ཏེ་ད་བཀའ་ཤོག་འདི་ཚུ་ག་གནང་ས་ལས་ཕར་ཕྱག་ཐམ་ཡང་དེ་ར་གནངམ་མས་པ་སྨོ། ད་དེ་བཟུམ་སྦེ་གཞུང་གི་ཡིག་ཆ་གལ་ཆེན་འདི་ཚུ་གུ་ཡང་ད་ཨ་ནི་བཀའ་ཐམ་ང་16་མའི་གི་ཕྱག་ཐམ་འདི་རྐྱབ་དགོ་ཟེར་མས། དེ་གིས་མ་དོ་བར་ང་བཅས་ར་ཏེ་དེ་ཚུ་སྒོ་སྲུང་སྦེ་བཞག་རུང་རང་གི་གཟུགས་ཁར་སྲུང་སྦེ་བཏགས་རུང་མཚོན་ཐུབ་ཐུབ་ཟེར་མས། གདོན་བགེགས་འབྱུང་པོ་ལྷ་སྲིན་མི་མ་ཡིན་ཆ་མཉམ་གྱིས་གླགས་མི་ཁེལ་བར་མཚོན་ཐུབ་སྦེ་ད་ཨ་ནི་སྦེ་ཨིན་མས་ལགས། ད་ཨ་ནི་འདི་ཚུ་ཏེ་ད་ང་བཅས་ར་ང་16་མ་འདི་ཏེ་ཧེ་མ་འབད་བ་ཅིན་དེ་སྦེ་མཇལ་ནི་མིན་ནུག། ཏེ་ད་རེས་ནངས་པ་ང་བཅས་ར་ད་འཕྲུལ་ཆས་ལས་བརྟེན་ཏེ་གིས་སྦེ་ད་ཧ་ལམ་ཏེ་ང་16་ག་ཏེ་གུ་ཏེ་ལས་ཕར་ཏེ་མཇལ་ཚུགས་པས་སྨོ། ཏེ་ལྷག་པར་དུ་ད་རེས་ནངས་པ་ང་བཅས་ར་ཏེ་ད་ང་16་མ་འདི་སྐུ་ཡི་གཟུངས་ནང་ལུ་སྦེ་ར་ཡོད་དེ་བཙུགས། དེ་རུང་སྦེ་རང་གིས་སྲུང་སྦེ་ཏེ་ད་གནམ་མེད་ས་མེད་ཀྱི་རྩ་ཆེ་དྲགས་ཨིན་ལགས། ད་དེ་ཏེ་ཆོས་སྐྱོང་ཡེ་ཤེས་མགོན་པོ་གི་ཏེ་བསྙེན་སྒྲུབ་ལས་གསུམ་མཐར་ཕྱིན། དེ་དང་བསྟུན་མི་གི་མངོན་སྤྱོད་དྲག་པོའི་ཕྲིན་ལས་ཀྱི་སྒོ་ནས་བསྟན་དགྲ་འདི་ཚུ་ཚར་བཅད་དེ་གིས་སྦེ་གྲུབ་འབྲས་ཐོན་ཚརཝ་ད་ད་ཨ་ནི་གི་ལུང་བསྟན་དང་འཁྲིལ་ཏེ་གིས་སྦེ་ཏེ་མཛད་གནང་གནང་མི་གི་ཏེ་བཀའ་ཐམ་ང་16་མ་ཟེར་མི་འདི་ད་ཨ་ནི་ཕྱག་ཐམ་ང་16་མ་ཟེར་མི་འདི་ཏེ་ཁོ་ར་མར་ཚིགས་བཅད་སྦེ་བཀོད་དེ་གིས་སྦེ་ཡོད། ཏེ་དེ་ནང་ལས་མར་རིམ་པ་བཞིན་དུ་སྦེ་ཞུ་འོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དེ་ཚུ་ཏེ་ད་ང་བཅས་ར་ང་16་མ་ཟེར་མི་འདི་ལ་ལུ་ཅིག་གིས་ཝའི་ཏེ་ད་དཔལ་འབྲུག་པ་རིན་པོ་ཆེ་འདི་ཁོ་ང་རྒྱལ་ཆེ་ར་ཆེ་དྲགས་ནི་འདི་གིས་ང་16་མ་བརྩམས་བརྩམསམ་ཨིན་ན་ཟེར་གྱི་ཐུགས་བཞེད་གནང་དོ་འོང་ལགས། དེ་སྦེ་མེན། ཏེ་ང་བཅས་ར་སྟོན་པ་བཅོམ་ལྡན་འདས་ཀྱིས་ཏེ་འཇིག་རྟེན་ཁོ་ར་ལུ་ཏེ་ད་ང་དང་བདག་ཏུ་འཛིན་པའི་གི་རྣམ་རྟོག་ག་ནི་ཡང་མེད་དེ་འབད་ས་ཅིག་རུང་འཇིག་རྟེན་བྱིས་པ་སོ་སོ་སྐྱེ་བོ་འདི་ཚུ་ལམ་ལུ་ཡང་ཁ་དྲང་མི་གི་ཆེད་དུ་ལུ་ཏེ་ང་ལེ་ཤ་གསུངས་ཏེ་ཡོད་ལགས། ང་དེའི་ཚེ་དེའི་དུས་ན་ཏེ་ད་འཁོར་ལོས་སྒྱུར་བའི་རྒྱལ་པོ་ང་ལས་ནུ་ཡི་སྐྱེ་བ་ལེན་པའི་སྐབས་སུ་ཨ་ནི་སྦེ་མཛད་ཟེར། དེ་བཟུམ་སྦེ་ཏེ་ད་འཇིག་ཚོགས་ལྟ་དང་བྲལ་ཡང་སངས་རྒྱས་ཀྱིས། ཇི་ལྟར་ང་དང་ང་ཡི་ཞེས་གསུངས་ལྟར། དེ་བཞིན་དངོས་རྣམས་རང་བཞིན་མེད་མོད་ཀྱི། ཡུད་ཀྱིས་དྲང་དོན་ཉིད་དུ་སྟོན་པ་ཡིན་ཟེར་བའི་སྐབས་དེ་ལུ་ད་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ངོས་ནས་འདི་ཆོས་ཐམས་ཅད་སྟོང་ཉིད་ཀྱི་ངང་དུ་བདག་མེད་པའི་གི་གནས་ལུགས་རྟོགས་ཚརཝ་མས། ང་དང་བདག་ཟེར་མི་འདི་ག་ཏེ་འོང་ནི། ཨིན་རུང་མ་དག་པའི་གི་གདུལ་བྱ་ཞི་བའི་གི་སྒོ་ནས་མ་ཐུལ་གྱི་ཏེ་ད་མ་རུངས་གདུག་པ་ཅན་འདི་ཚུ་གི་ངོ་ནང་ལུ་ཏེ་ང་དང་བདག་ཏུ་ཡོད་པའི་གི་རྣམ་པ་སྦེ་སྟོན་ཏེ་གི་སྦེ་ཆོས་མ་ཉན་པ་ཅིན་ང་གིས་འདྲེན་ནི་ཨིན་ཟེར། ང་ལུ་མཐུ་སྟོབས་ནུས་པ་ཨ་ནི་སྦེ་ཡོད་ཟེར་གྱི་ཕར་ཁོང་ལུ་གོ་བ་བརྡ་སྤྲོད་ཅིག་འབད་དགོ་པས་ལགས། ཨ་ནི་གི་ཆེད་དུ་ལུ་ཏེ་ཕྱག་ཐམ་ང་16་མ་འདི་ཏེ་ད་གང་ལུ་ཡང་འཇིགས་པ་མེད་པའི་གི་མཐུ་དཔའ་ཡི་གདེང་དང་ལྡན་པའི་གི་སྒོ་ནས་ཏེ་དེ་སྦེ་མཛད་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་འདི་ཚུ་ད་ ཏེ་ང་བཅས་ཀྱིས་ཏེ་ད་གནམ་མེད་ས་མེད་ཀྱི་མཁྱེན་དགོཔ་ཁག་ཆེ།